ད་དེ་ལས་ཏེ་ད་སྤྱི་ལོ་1630་མས་ལགས། ད་གསང་སྔགས་ཟབ་དོན་ཕོ་བྲང་འདི་ཚུ་ཡང་ག་ར་ལེགས་ཤོམ་སྦེ་གྲུབ། ཏེ་ཕྱོགས་གཅིག་ལས་འབད་བ་ཅིན་ཏེ་མ་གི་རབ་གནས་འདི་ཏེ་སྲས་འཇམ་དཔལ་རྡོ་རྗེ་འཁྲུངས་སྦེ་སྦེ་ཏེ་དེ་གི་ཏེ་འཁྲུངས་སྟོན་དང་འབྲེལ་ཏེ་གིས་འབད་ཡི་གི་ལོ་རྒྱུས་ཅིག་རྣམ་ཐར་ལ་ལུ་ཅིག་ནང་ཨ་ནི་སྦེ་ཡོད་ལགས། ཏེ་ག་དེ་སྦེ་ར་ཨིན་ཏེ་འབད་ས་ཅིག་རུང་ཏེ་ད་སྤྱི་ལོ་1630་ལུ་ཏེ་གསང་སྔགས་ཟབ་དོན་ཕོ་བྲང་འདི་ཚུ་ཡང་ལེགས་ཤོམ་སྦེ་གྲུབ་ཚར། དེ་ལས་དཔལ་འབྲུག་པ་རིན་པོ་ཆེ་ཏེ་ཨ་ནི་གི་སྐབས་ལུ་ཏེ་ད་ཏེ་གདན་ས་གཉིས་ཡར་སོང་ནུག། ཏེ་ག་ལས་ཡར་ལྕགས་རི་བདུད་འདུལ་ཕོ་བྲང་དང་མར་གསང་སྔགས་ཟབ་དོན་ཕོ་བྲང་། ད་ཨ་ནི་གཉིས་ནང་ལུ་ཡར་དང་མར་སྦེ་བཞུགས། ད་ཨ་ནི་སྦེ་བཞུགས་བཞུགསཔ་ར་ཏེ་གསང་སྔགས་ཟབ་དོན་ཕོ་བྲང་ནང་ལུ་བཞུགསཔ་ད་ལུ་ཏེ་ད་ང་བཅས་ར་གི་དེ་ནང་གི་རྟེན་འདི་ཚུ་ཏེ་ཆ་མཉམ་ར་ཞལ་བཀོད་ཁོ་ར་གིས་ཏེ་གནང་སྟེ་གིས་སྦེ་བཞེངས་མི་ཟེར་མས་པ། ད་ཨ་ནི་འདི་ཚུ་ཏེ་བཞེངས་ནི་གི་ཏེ་དོན་དག་ལུ་ཏེ་ས་བཏུལ་ནི་ལུ་འགོ་བཙུགས་ཏེ་གིས་སྦེ་ཏེ་ལེགས་ཤོམ་སྦེ་བཟོ་དགོ་ཟེར་ཏེ་གསུངས་ཏེ་གིས་སྦེ་ཨ་ནི་གི་སྐབས་ལུ་ཏེ་དབུ་མཛད་ཁང་དྲག་ཟེར་མི་འདི་ཏེ་མར་ཝང་བར་མ་ལུ་ཏེ་རྫམ་ཁེབས་འདི་ཚུ་འབད་སར་བཏང་། ད་ཨ་ནཱ་ལུ་རྫམ་བཟོ་ནི་གི་འདམ་ག་དེ་སྦེ་བཟོ་ཡི་ན་འདི་ཚུ་ལྷབ་བཅུག། དེ་ལས་ཨ་ནི་སྦེ་ཏེ་ཡར་སྐུ་འདི་ཚུ་ཨ་ནི་སྦེ་ཏེ་བཞེངས་འབདཝ་ད་ལུ་ད་རུང་ཨ་ནི་མར་རྫམ་ཁེབས་ཀྱི་ལུགས་ལྟར་དུ་སྦེ་ཏེ་འབད་དེ་འབད་ས་ཅིག་རུང་ཏེ་ཨ་ཙི་རེ་གསེར་སྐུ་ཐོན་ཏེ་ཏེ་ནཱ་ལས་ཏེ་སྐུ་འདི་གསེར་ག་ཉན་མ་བཏུབ་པར་དེ་ལས་ཏེ་དཔལ་འབྲུག་པ་རིན་པོ་ཆེ་ཁོ་ར་གིས་ད་རུང་དེ་ནང་ལུ་ཞིབ་དཔྱད་གནང་སྟེ་གིས་སྦེ་ག་དེ་སྦེ་འབད་བ་ཅིན་དྲག་ག་སྐྱོན་ག་ཅི་ཨིན་ན་ཟེར། ད་ཨ་ནི་འདི་ཚུ་ཏེ་གནངམ་ད་ལུ་དེ་ལས་ཏེ་ཨ་ནི་དཔལ་འབྲུག་པ་རིན་པོ་ཆེ་གིས་ཏེ་དང་པ་ར་ས་འདི་ལེགས་ཤོམ་སྦེ་ཏེ་བསྲེགས་ཞིནམ་ཏེ་ང་བཅས་ར་ཆུ་བཙག་རྐྱབ། དེ་ལས་སྦེ་ཏེ་ཚར་གཅིག་འདམ་མཉེ་ཞིནམ་ཏེ་འདམ་འདི་ཉི་མའི་ནང་སྐམ་དགོ་པས་ཟེར། ཉི་མའི་ནང་སྐམ་སྦེ་སྦེ་ད་རུང་ལོག་སྟེ་གིས་སྦེ་ཨ་ནི་འདམ་འདི་ཞབས་པ་བརྡུང་སྟེ་གིས་སྦེ་ད་རུང་རས་ཀྱི་ཆུ་བཙག་རྐྱབ་བཙགས་ཞིནམ་སྦེ་ཏེ་འདམ་མཉེ་བ་ཅིན་ཏེ་ད་ཨ་ནི་སྦེ་དྲག་ཟེར་གསུངས་ཏེ་གིས་ཏེ་ཨ་ནི་ཁོང་སྐུ་བཞེངས་མི་འདི་ཚུ་གིས་དེ་ལས་ཨ་ནི་སྦེ་དཔལ་འབྲུག་པ་རིན་པོ་ཆེ་གི་ཞལ་བཀོད་ལྟར་དུ་སྦེ་ཏེ་ཨ་ནི་སྦེ་འབདཝ་ད་ལུ་ཏེ་སྐུ་གནམ་མེད་ས་མེད་སྤུས་ལེགས་ཤོམ་སྦེ་ཐོན་ཐོན་མི་ལོ་རྒྱུས་འདུག་ལགས། དེ་ལས་ད་སྤྱི་ལོ་གནམ་ལོ་འབད་བ་ཅིན་ཏེ་ད་ལྕགས་ལུག། ཏེ་སྤྱི་ལོ་འབད་བ་ཅིན་1631་ལུ་ཨིན་མས། ཏེ་སྤྱི་ལོ་1631་ལུ་ཏེ་རྒྱལ་ཡུམ་ཁྲི་ལྕམ་གོས་དཀར་སྒྲོལ་མ་ལས་ཏེ་གདུང་བརྒྱུད་བཟུང་མི་གི་སྲས་ཏེ་ང་བཅས་ར་འཇམ་དཔལ་རྡོ་རྗེ་འཁྲུངས་འཁྲུངསམ་ཨིན་པས། ཏེ་ཨ་ནི་མར་འཁྲུངས་ས་འདི་གསང་སྔགས་ཟབ་དོན་ཕོ་བྲང་མར་སེམས་རྟོགས་ཁ་སྦེ་འཁྲུངས་འཁྲུངསམ་ཨིན་པས། དེ་སྒང་ང་བལྟ་བ་ཅིན་གསང་ཡུམ་དང་དེ་ཚུ་མར་བཞུགས་དོ་འོང་ནི་མས་ལགས་སེམས་རྟོགས་ཁ་ལུ། དེ་ལས་ཨ་ནི་ལས་ཏེ་སྲས་ཀྱི་མཚན་ལུ་ཡང་ཏེ་དཔལ་འབྲུག་པ་རིན་པོ་ཆེ་ཁོ་ར་གིས་ངག་དབང་འཇམ་དཔལ་རྡོ་རྗེ་ཟེར་ཏེ་བཏགས། ད་ཨ་ནི་བ་ལས་ཏེ་ང་བཅས་ར་དཔལ་ལྡན་འབྲུག་པའི་གི་གདུང་ཏེ་ང་བཅས་ཀྱི་ཏེ་འཇིག་རྟེན་གྱི་ཁམས་འདི་ནང་ལུ་ག་ནི་བ་རྩ་ཆེ་བའི་གི་ཏེ་གདུང་ཨིན་མས། ཏེ་ད་རྒྱལ་བའི་སྲས་འཇམ་དཔལ་རྡོ་རྗེ་འདི་དཔལ་ལྡན་འབྲུག་པའི་གི་གདུང་ངོ་མ་ཨིན་མི་ཁར་ལུ་ཏེ་ཁོ་གཅིག་གིས་མེད་པ་ལུ་བརྟེན་ཏེ་གིས་སྦེ་ཏེ་མཁས་གྲུབ་ལྷ་དབང་བློ་གྲོས་ཀྱི་ལུང་བསྟན་ལྟར་དུ་འབད་བ་ཅིན་ཏེ་དཔལ་འབྲུག་པ་རིན་པོ་ཆེ་ཁོ་རའི་གི་ཡབ་ཏེ་བསྟན་པའི་ཉི་མའི་གི་ཡང་སྲིད་འབད་ནི་འདི་གིས་སྦེ་ཏེ་ད་ང་བཅས་ར་དཔལ་འབྲུག་པ་རིན་པོ་ཆེ་གིས་གནམ་མེད་ས་མེད་ཁོ་ལུ་ཐུགས་ཀྱི་བརྩེ་བ་ཏེ་གྲྭ་བུ་སློབ་སྦྱིན་བདག་འདི་ཚུ་གིས་ཏེ་དད་པ་དང་མོས་གུས་ལྷག་པར་དུ་སྲས་འདི་འཁྲུངས་མི་ཁར་ལུ་གཞན་དང་མ་འདྲ་བའི་སེམས་ལུ་དགའ་བ་ཏེ་དགའ་ཚོར་འདི་ཚུ་བྱུང་། ཏེ་འཁྲུངས་སྟོན་གྱི་རྟེན་འབྲེལ་འདི་ཚུ་ལ་ལུ་ཅིག་གིས་འབད་བ་ད་ཅི་ང་ཞུ་དོ་བཟུམ་སྦེ་སེམས་རྟོགས་ཁ་རྫོང་གི་རབ་གནས་དང་གཅིག་ཁར་འབྲེལ་ཏེ་ཨིན་ཟེར། ལ་ལུ་ཅིག་གིས་འཁྲུངས་སྟོན་ཁོ་ར་སོ་སོ་སྦེ་ར་འབད་ཡི་ལོ་རྒྱུས་མས། ད་དུས་རབས་དང་འཁྲིལ་བ་ཅིན་འཁྲུངས་སྟོན་འདི་ལོགས་སོ་སོ་སྦེ་འབདཝ་བཟུམ་ཅིག་སྦེ་མཐོངམ་མས་ལགས། ག་ཅི་སྨོ་ཟེར་བ་ཅིན་སེམས་རྟོགས་ཁ་རྫོང་གི་རབ་གནས་འདི་ཏེ་འབད་བའི་སྒང་ལུ་སྤྱི་ལོ་1630་དེ་ཅིག་ཁར་ལུ་ཕར་ཨིན་མས་སྨོ། ད་དེ་ལས་སྲས་འཁྲུངས་ནི་འདི་1631་ལུ་གིས་མ་འཁྲུངས་མས། ཨ་ནི་འབདཝ་ད་ལུ་བར་ན་ལུ་ཨ་ཙི་ཙི་ལོ་གཅིག་དེ་ཅིག་གི་ཁྱད་པར་འདུག་པ། ད་ཨ་ནི་འབད་ནི་འདི་གིས་ད་ཏེ་མར་རྫོང་གི་རབ་གནས་དང་གཅིག་ཁར་འབྲེལ་ཏེ་གིས་སྦེ་ཏེ་ད་སྲས་འཁྲུངས་མི་གི་དགའ་སྟོན་འབད་ནི་འདི་ཏེ་དུས་ཚོད་དང་འཁྲིལ་ཏེ་གིས་བལྟཝ་ད་ལུ་ཨ་ཙི་ཙི་ཏེ་དེ་གུ་མེནམ་བཟུམ་ཅིག་སྦེ་ད་དེ་ཚུ་ལུ་ཏེ་ཁྱད་པར་ག་ནི་ཡང་མིན་ནུག་ལགས། ཏེ་མ་པ་ཏེ་ད་སྲས་འཇམ་དཔལ་རྡོ་རྗེ་ཁོ་ར་འཁྲུངས་མི་གི་ཏེ་སྤྱི་ལོ་འདི་འབད་བ་ཅིན་ཏེ་1631་མས། རང་ལུགས་ཀྱི་གནམ་ལོ་འབད་བ་ཅིན་ལྕགས་ལུག་ཨིན་མས་པ་ལགས། ད་ཨ་ནི་ལས་ཏེ་འཁྲུངས་སྟོན་རྟེན་འབྲེལ་འདི་ཚུ་ཡང་མ་བཏུབ་བཏུབ་སྦེ་རྒྱས་ཤིང་རྒྱས་པར་བརྩི། དེའི་ནང་དེ་ཉིད་ལས་ཏེ་ང་བཅས་ར་ཏེ་ད་གདུང་སྲས་གཅིག་གིས་མེདཔ་ལས་བརྟེན་ཏེ་གིས་སྦེ་ཏེ་དེ་ལུ་གཉེར་ཁ་ཡང་ཏེ་ཆོས་སྐྱོང་ཡེ་ཤེས་མགོན་པོ་ལྕམ་དྲལ་འདི་ཚུ་ལུ་བཅོལ་ཏེ་གིས་སྦེ་ང་བཅས་ར་ཏེ་རྒྱལ་སྲས་དུང་སྟོན་ཟེར་བཏང་དགོ་མི་གི་ཏེ་ལུགས་སྲོལ་འདི་ཏེ་ཨ་ནི་གི་སྐབས་ལས་དར་དོ་ཨིན་ཟེར། ཏེ་ང་བཅས་ར་ད་རེས་ནངས་པ་ཏེ་རྫོང་ནང་ལུ་རྒྱལ་སྲས་དུང་སྟོན་བཏང་དགོ་པ་སྨོ་ཤིག་ལགས། ཨ་ནི་མས། ད་ཨ་ནི་ལས་ཚུར་སྦེ་རིམ་པ་བཞིན་དུ་སྦེ་ཏེ་གདུང་སྲས་འཇམ་དཔལ་རྡོ་རྗེ་ཏེ་དགུང་ལོ་ཡར་བཞེས་ཅི་བཞེས་ཅི་ཏེ་ཡོངས་འཛིན་ཏེ་རུང་ཏེ་ད་དྲུང་པ་དམ་ཆོས་རྒྱལ་མཚན་དཔལ་འབྲུག་པ་རིན་པོ་ཆེ་ཁོ་རའི་གི་ཏེ་ཉེ་གནས་ཡོད་ན་མེད་ན་ཏེ་ཕྱག་མཛོད་ཡོད་ན་མེད་ན་ཨིན། ད་ཨ་ནི་ལུ་བརྟེན་སྐུ་ཡོན་འདི་ཚུ་རིམ་པ་བཞིན་དུ་སྦེ་ཏེ་གཞུང་རིག་གནས་ཀྱི་སྐུ་ཡོན་འདི་ཚུ་ཏེ་ཆ་མཉམ་ར་ཏེ་དབང་ལུང་ཁྲིད་གསུམ་ང་བཅས་ར་འབྲུག་པ་བཀའ་བརྒྱུད་པའི་ལུགས་ཀྱི་ཏེ་ད་དབང་ལུང་ཁྲིད་མན་ངག་དང་བཅས་པ་ཆ་མཉམ་ར་ཏེ་ད་རུང་སྐུ་ཡོན་གསན་བཞེས་ཕུལ་མི་ཏེ་ད་དྲུང་པ་དམ་ཆོས་རྒྱལ་མཚན་ཨིན་པས་ལགས། ད་ཨ་ནི་སྦེ་ཏེ་ད་དེ་ཚུ་ཏེ་རིམ་པ་བཞིན་དུ་ཨ་ནི་སྦེ་བྱུང་། ད་ཨ་ནི་གི་སྐབས་ལུ་ཏེ་ད་ང་བཅས་ར་དཔལ་འབྲུག་པ་རིན་པོ་ཆེ་ཏེ་མར་སེམས་རྟོགས་ཁ་ལུ་བཞུགས་པའི་གི་བར་ན་ལུ་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ཡོད་པའི་གི་ཏེ་ས་སྐྱ་གི་ཁ་ཐུག་ལས་ཀྱི་ས་སྐྱ་བརྒྱུད་འཛིན་གྱི་བླམ་ དང་ཕུ་ས་སྐྱ་གི་བླམ་ཏེ་སྤྱི་གཞི་བླམ་འདི་ཚུ་ཡར་བོད་ལས་མར་ར་བསྐྱལ་དགོ་པས་ཏེ། དང་ཕུ་འབད་བ་ཅིན་བོད་ལས་མར་བླམ་ས་སྐྱ་གི་བླམ་གཉིས་བསྐྱལ་དོ་ཡོད་ནུག་མས། ཕར་ཤར་ཁ་ཐུག་གི་བརྒྱུད་འཛིན་བདག་འཛིན་འབད་མི་ས་སྐྱ་པའི་གི་སྤྱི་བླ་ཅིག་ཤར་ཕངས་ཡུལ་ལུ་བསྐྱལ་ནི་དང་ཏེ་གཅིག་ཚུ་ང་བཅས་ནཱ་ཐིམ་ཕུག་ཁ་ཐུག་གི་ཏེ་རུང་ས་སྐྱ་གི་ཆོས་ཀྱི་བདག་འཛིན་འབད་མི་བཟུམ་ཅིག་སྦེ་དེ་གི་དབུ་བླ་བཟུམ་ཅིག་སྦེ་སྤྱི་གཞི་བླམ་ཟེར་མི་འདི་བོད་ལས་མར་བསྐྱལ། སྤྱི་གཞི་བླམ་ཏེ་ཡུལ་ཕྱོགས་ལས་ཕར་ཕངས་ཡུལ་ལུ་དང་ཚུར་སྤྱི་གཞི་བླམ་འདི་ཏེ་སྡོམ་འདི་གཅིག་སྦེ་བཟོ་འོང་ནི་མས། ད་ཡར་ལས་མར་ཏེ་ཡུལ་ཕྱོགས་ལས་ཏེ་ཡར་བོད་ལུ་ཏེ་ང་བཅས་ར་དུས་ཀྱི་འགྱུར་བ་ཐོན་འབད་ཞིནམ་ལས་ཏེ་ད་ས་སྐྱ་པའི་གི་བླམ་བསྐྱལ་ནི་འདི་ཚུ་ཡང་དེ་སྦེ་རྒྱུན་ཆད། ཏེ་དེ་ལས་ང་བཅས་ར་ནཱ་གྲྭ་ཚང་གཞུང་གིས་སྦེ་བསྐྱལ། དེ་ལས་ཏེ་ད་ཏེ་སྤྱི་གཞི་དགོན་པ་ཡང་ཏེ་ང་བཅས་ར་ཏེ་སྤུངས་ཐིམ་གྲྭ་ཚང་ལྟེ་བ་གི་ཕྱག་ལུ་བཞེས་ཏེ་གི་སྦེ་ད་རེས་ནངས་པ་ཏེ་འབྲུག་པ་བཀའ་བརྒྱུད་པའི་གི་ཏེ་ཆོས་སྡེ་སྦེ་དེ་སྦེ་ཡོད་སྨོ་ཤིག་ལགས། ད་ཨ་ནི་གི་སྐབས་འདི་ལུ་ང་བཅས་ར་ཏེ་ད་ས་སྐྱ་གི་བརྒྱུད་འཛིན་གྱི་བླམ་འདི་ཚུ་གིས་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་དང་གཅིག་ཁར་ཏེ་མཐུན་ལམ་དམ་ཟབ་བཟོ་ནི་གི་དོན་དག་ལུ་ཏེ་ད་ཕར་དེ་ཁར་ཕངས་ཡུལ་གྱི་ས་སྐྱ་དགོན་པའི་གི་སྤྱི་བླ་གིས་སྦེ་ཏེ་བོད་ལས་ས་སྐྱ་བདག་ཆེན་མཐུ་སྟོབས་དབང་ཕྱུག་གྲགས་པ་རྒྱལ་མཚན་ཟེར་མི་འདི་ཏེ་ནཱ་ལུ་གདན་འདྲེན་ཞུ་ཞུཝ་མས་ལགས། ད་ཨ་ནི་གདན་འདྲེན་ཞུ་བའི་སྐབས་ལུ་སྤྱི་ལོ་འབད་བ་1632ལུ་མས། ད་ཨ་ནི་ལུ་དེ་སྐབས་ལུ་ཡོདཔ་ཅིག་ང་བལྟ་བ་ཅིན་ཏེ་རུང་ས་སྐྱ་བདག་ཆེན་འདི་དགུང་ལོ་ད་ཧ་ལམ་ཡར་བཞེས་ཅི་འོང་ནི་མས། ཁོ་ག་ཅི་སྨོ་ཟེར་བ་ཅིན་ས་སྐྱ་བདག་ཆེན་མཐུ་སྟོབས་དབང་ཕྱུག་འདི་ཏེ་1588ལུ་འཁྲུངས་ནུག། 1637ལུ་དགོངས་པ་རྫོགས་སོ་ནུག་པ། ཨ་ནི་འབདཝ་ད་ལུ་ཏེ་དགོངས་པ་རྫོགས་མ་རནམ་ཅིག་ཁར་སྦེ་སྨོ་ཤིག་ལོ་གཅིག་གཉིས་ཅིག་གི་ཧེ་མ། ད་ཨ་ནི་སྦེ་གནམ་ལོ་འབད་བ་ཅིན་ཆུ་སྤྲེལ་ལོ་ལུ་ཏེ་ཕག་རི་ལས་སྦེ་བརྒྱུད་དེ་སྦེ་ཏེ་བྱོནམ་ད་ལུ་ཏེ་ད་ང་བཅས་ར་ས་སྐྱ་བདག་ཆེན་བསོད་ནམས་དབང་པོ་ཟེར་མི་འདི་ཚུ་ཏེ་ད་དཔལ་ལྡན་འབྲུག་པ་རིན་པོ་ཆེ་གི་རྩ་བའི་བླམ་བཟུམ་ཅིག་སྦེ་བརྩིཝ་ཨིན། ས་སྐྱ་པའི་གི་ལམ་འབྲས་དགྱེས་རྡོར་མ་ཧཱ་མ་ཡ་ཨ་ནི་འདི་ཚུ་ཆ་མཉམ་ར་ཏེ་ས་སྐྱ་གི་ཞབས་ས་ལས་གསན་གསནམ་འབདཝ་ད་ལུ་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་ལུ་ཏེ་ཞབས་དྲུང་ཟེར་མི་གི་མཚན་གནས་འདི་ཏེ་ས་སྐྱ་བདག་ཆེན་གྱི་ཁ་ཐུག་ལས་ཕུལ་ཕུལཝ་འབད་དོ་བ་ཏེ། ཨ་ནི་སྦེ་འབད་འབད་ནི་འདི་གིས་ཏེ་བཀའ་དྲིན་ཆེ་བའི་བླ་མ་ཅིག་འབད་ནི་འདི་གིས་དེ་ལས་ཏེ་ཕྱི་མི་ཐང་ཁ་ཚུན་ཚོད་ནཱ་ལས་ཕར་སེམས་རྟོགས་ཁ་ལས་ཏེ་དཔལ་འབྲུག་པ་རིན་པོ་ཆེ་ཞབས་སུ་བྱོན། ཏེ་དེ་ནང་ལུ་ཏེ་ས་སྐྱ་བདག་ཆེན་དང་གཅིག་ཁར་མཇལ་འཕྲད་གནང་སྟེ་གི་སྦེ་ཁོང་ར་གཉིས་གཅིག་གིས་གཅིག་ལུ་གནམ་མེད་ས་མེད་ཀྱི་ཐུགས་དགྱེས་ཚོར་སྦོམ། གཅིག་གིས་གཅིག་ལུ་གནམ་མེད་ས་མེད་ཀྱི་ཐུགས་དག་ཏོག་ཏོ་སྦེ་ཞིབ་རྒྱས་གནང་མི་གི་སྐབས་ལུ་ཏེ་ད་ས་སྐྱ་བདག་ཆེན་གྱིས་ང་བཅས་ཀྱི་ནཱ་འབྲུག་རྒྱལ་ཁབ་ནང་ཡོད་པའི་གི་ས་སྐྱ་གི་དགོན་པ་འདི་ཚུ་གི་འགོ་འདྲེན་ཏེ་དཔལ་འབྲུག་པ་རིན་པོ་ཆེ་ཁྱོད་ར་གིས་མཛད་དགོ་ཟེར། དེ་བཟུམ་སྦེ་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་ལུ་ས་སྐྱ་གི་ཁ་ཐུག་ལས་ག་ཅི་ར་ཞབས་ཏོག་ཞུ་དགོཔ་ཡོད་དེ་འབད་ས་ཅིག་རུང་ས་སྐྱ་བདག་ཆེན་ཁོ་ར་གིས་སྦེ་འགོ་འདྲེན་འབད་དེ་གི་སྦེ་ཏེ་ད་དེ་སྦེ་ཕྱག་ཞབས་ཏོག་ཞུ་ནི་ཨིན་ཟེར། ཏེ་དེ་ལས་ས་སྐྱ་དང་ང་བཅས་ཀྱི་ཏེ་ད་གདན་ས་བརྒྱུད་པ་གི་ཏེ་གཉིས་ཀྱི་བར་ན་ཁོ་ལུ་ཏེ་ཧེ་མ་ལས་ཏེ་མཐུན་ལམ་དམ་ཟབ་ཡོད་པའི་གི་ཁར་ལུ་ཏེ་ད་ལྷག་པར་དུ་མཐུན་ལམ་དམ་ཟབ། ཏེ་ཨིན་རུང་ཡང་ང་བཅས་ར་ཏེ་ལ་ལུ་ཅིག་གིས་ས་སྐྱ་དང་ཏེ་བཀའ་བརྒྱུད་མི་མཐུན་ཟེར་མི་འདི་ད་ཏེ་ཧེ་མ་ཀུན་མཁྱེན་རིན་པོ་ཆེ་ཏེ་པདྨ་དཀར་པོ་ཏེ་ཧེ་མ་ཧེ་མ་ས་སྐྱ་པཎ་ཆེན་གྱི་སྐབས་ལས་ར་ཏེ་རོགས་ད་ཨ་ཙི་ཙི་དགོངས་པ་དགོངས་གཞི་སོ་སོ་ཡོད་དོ་འོང་། ཏེ་ང་བཅས་ར་གི་བཀའ་བརྒྱུད་ཀྱི་གྲུབ་མཐའ་འདི་ཚུ་ལུ་ཨ་ཙི་རེ་ཏེ་ད་དགག་པ་རྐྱབ་པའི་གི་ཚུལ་བཟུམ་ཅིག་སྦེ་སྨོ། ཏེ་ད་བླུན་པོའི་ཕྱག་རྒྱ་ཆེ་དགོངས་པ་ལོ། ཕལ་ཆེར་དུད་འགྲོ་རྒྱུད་རྒྱུད་གསུངས་ལོ། དེ་བཟུམ་སྦེ་རྗེ་བཙུན་མི་ལ་རས་པ་གིས་ཏེ་ད་གཟུགས་མེད་པའི་གི་ལག་པ་སྟོན་ཡི་ཟེར་གྱི་ཨ་ནི་འདི་ཚུ་ནང་ལུ་ཡང་ཏེ་ས་སྐྱ་པཎ་ཆེན་གྱིས་ཏེ་གཟུགས་མེད་ལག་པ་སྟོན་པ་དེ། དེ་ཡང་རེ་ཞིག་བལྟ་བར་བྱ། ལག་པ་གཟུགས་སུ་མ་གྲུབ་བམ་ཟེར་མི་གི་ད་ཨ་ནི་འདི་ཚུ་ལུ་བརྟེན་ཏེ་གི་སྦེ་ཨ་ཙི་རེ་ཏེ་ང་བཅས་ར་ཏེ་ད་ལྟ་བ་དང་སྒོམ་པ་སྤྱོད་པ་གི་ཁ་ཐུག་ལས་ཏེ་བཤད་འོང་མི་སྐབས་ལུ་ཏེ་ཨ་ཙི་རེ་ང་བཅས་ར་ཏེ་ད་དགོངས་པ་དགོངས་གཞི་ག་ཅི་ཨིན་ན་ང་བཅས་ཀྱིས་རྟོགས་མི་ཚུགས། ས་སྐྱ་པཎ་ཆེན་ཟེར་མི་ཚུ་རྗེ་བཙུན་འཇམ་པའི་དབྱངས་སྐུ་དངོས་ཨིན་པས། རྗེ་བཙུན་མི་ལ་རས་པ་ཟེར་མི་འདི་ཏེ་ཚེ་གཅིག་ལུས་གཅིག་ལུ་ཟུང་འཇུག་རྡོ་རྗེ་འཆང་གི་ཏེ་གོ་འཕང་མངོན་དུ་གྱུར་ཏེ་བྱོན་མི་མས། དེ་ལས་ལྷག་པར་དུ་ཆོས་རྗེ་དྭགས་པོ་ལྷ་རྗེ་གི་སྐབས་ལས་ཏེ་གནམ་མེད་ས་མེད་ཀྱི་ཕྲིན་ལས་བཀའ་ཕྱག་ཆུ་བོ་གཉིས་འདྲེས་ཀྱི་ཕྲིན་ལས་འདི་ཚུ་གཞན་དང་མ་འདྲཝ་སྦེ་ཏེ་རྒྱས་ཏེ་འོངམ་ད་ལུ་ཨ་ནི་ཁོང་གི་ཕྲིན་ལས་བློ་རུ་མ་ཤོངམ་ཏེ་ད་ང་བཅས་ར་ས་སྐྱ་པའི་ཆོས་དང་དེ་བཟུམ་སྦེ་སྣར་ཐང་དཔལ་ལྡན་བཅོམ་ལྡན་རིགས་རལ་ལ་སོགས་པ་གིས་ཏེ་གདན་ས་སངས་རྒྱས་བསྟན་པ་འདི་བཀའ་ཕྱག་སྤྲིན་གྱིས་བསྒྲིབས་སོ་ལོ་ཟེར་ད་ཨ་ནི་འདི་ཚུ་གི་ཏེ་ཆར་པ་ཨ་ཙི་རེ་བྱུང་། ཏེ་དེ་ལས་ཏེ་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གི་སྐབས་ལུ་ཏེ་ཕྱག་ཆེན་རྒྱལ་བའི་གན་མཛོད་འདི་ཚུ་མཛད་འབདཝ་ད་ལུ་ཡང་དེ་དོན་ལུ་ཏེ་མང་ཐོས་ཀླུ་སྒྲུབ་རྒྱ་མཚོ་ལ་སོགས་པ་གིས་ཏེ་ད་ང་བཅས་ར་དགག་པ་རྐྱབ། ཏེ་དེ་གི་དགག་པའི་གི་ལན་ལུ་ཏེ་རོགས་མཁས་དབང་སངས་རྒྱས་རྡོ་རྗེ་གིས་ཏེ་དེ་ཚུ་ད་ལྟོ་ཕར་དགག་ལན་མ་བཏུབ་བཏུབ་སྦེ་ཕར་གནང་ཚར་མི་འདི་ཚུ་ད་ལྟོ་ཡང་ཏེ་ས་སྐྱ་གི་ཁ་ཐུག་ལས་ཚུར་དགག་ལན་རྐྱབ་མ་ཚུགས་པར་ཡོད་ཡོད་ཟེར། ཏེ་ད་ཨ་ནི་སྦེ་འབདཝ་ད་ང་བཅས་བོད་མཁས་པ་གི་ཏེ་སྙན་ངག་གི་དཔེ་བརྗོད་ནང་ལུ་ཡང་ཏེ་ག་དེ་སྦེ་ཡོད་ཟེར་བ་ཅིན་མཁས་པའི་དབང་པོ་སངས་རྒྱས་རྡོ་རྗེ་ཡིས། རྡོ་རྗེ་ཡིས། ཀླུ་སྒྲུབ་རྒྱ་མཚོར་འཕངས་པའི་ལུང་རིགས་ཟེར། དེ་ལས་ཟིལ། མ་བཟོད་ཐུབ་བསྟན་རྣམ་པར་རྒྱལ་བའི་ཁྲིར། བཞུགས་པའི་མཁན་སློབ་ཟུང་ཡང་གནས་ཐབས་ཆག་ཟེར། ཏེ་ལན་རྐྱབ་མ་ཚུགས་པར་ཏེ་ད་མཁས་དབང་སངས་རྒྱས་རྡོ་རྗེ་གིས་ཕར་ཏེ་ད་ཀླུ་སྒྲུབ་རྒྱ་མཚོ་གིས་ལན་བྲིས་བཏང་མི་འདི་ཚུ་ལན་རྐྱབ་མ་ཚུགས་པར་ད་ལྟོ་ཡང་ཏེ་ཀུན་མཁྱེན་གོ་བོ་རབ་འབྱམས་ཀྱི་གདན་ས་ལུ་བཞུགས་པའི་གཙང་ནག་ཐུབ་བསྟན་ཆོས་འཁོར་གླིང་གི་དགོན་པ་བཞུགས་མི་འདི་ཚུ་གི་མཁན་པོ་འདི་ཚུ་ཡང་ཏེ་གནས་ར་ཟིན་མ་ཚུགས་པར་ཡོད་ཟེར་ལོ་རྒྱུས་ཨ་ནི་སྦེ་བྲིས་ཏེ་ཡོད་ལགས། ད་དེ་ཚུ་ཕྱོགས་གཅིག་གི་ཁ་ཐུག་ལས་ ད་ཨ་ཙི་རེ་ཏེ་རྩོད་པ་རེ་བྱུང་། ཨིན་རུང་ང་བཅས་ར་ཏེ་རུང་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་ཏེ་ཁོ་རའི་གི་སྐབས་ལས་འབད་བ་ཅིན་ས་སྐྱ་པ་དང་གཅིག་ཁར་གནམ་མེད་ས་མེད་ཀྱི་འབྲེལ་བ་ལེགས་ཤོམ། ས་སྐྱ་གི་ཁ་ཐུག་ལས་བདག་རྐྱེན་འདི་ཚུ་ཡང་ཞབས་དྲུང་ཟེར་མི་གི་ཏེ་བདག་རྐྱེན་འདི་ཚུ་ཏེ་ཧེ་མ་ཡང་ཏེ་བོད་ལུ་བཞུགས་པའི་སྒང་ལས་ར་ཕུལ་ཕུལཝ་ཨིན་པས་ལགས། ད་ཨ་ནི་ཞབས་དྲུང་ཟེར་མི་འདི་བོད་ལུ་ཏེ་ད་ས་སྐྱ་བདག་ཆེན་པོ་གིས་རུང་ས་སྐྱ་གི་ཁ་ཐུག་ལས་སྦེ་ཕུལ་བའི་གི་མཚན་གནས་ཅིག་ཨིན་ཟེར་ཞུ་ནི། ད་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཆོས་སྲིད་ལུགས་གཉིས་ཀྱི་ཏེ་དབང་དུ་ག་ལ་འཁོར་ལོ་བསྒྱུར་ཏེ་གི་སྦེ་ཏེ་འགྱོ་སྒང་ལས་ཏེ་ང་བཅས་ར་ཞབས་དྲུང་ཟེར་མི་གི་མཚན་གནས་འདི་ཨ་ཙི་ཙི་ཏེ་ད་ག་དེ་སྦེ་རིགས་ཤིང་འཚམས་པ་ཡོད་ག་མེད་ག། ང་བཅས་ར་གི་རྩ་བའི་བླ་མ་གིས་ཏེ་ལོག་ཅི་ར་གསུང་ནི་ཡོད་ལགས། དགེ་འདུན་རིན་ཆེན་གྱིས། ཏེ་ཞབས་དྲུང་ཟེར་མི་འདི་ཧེ་མ་ཡང་ཏེ་བོད་ལུ་ཏེ་རུང་ས་སྐྱ་གིས་ཏེ་དེ་མ་གི་ཕུལ་ཕུལ་གྱི་མཚན་གནས་ཅིག་ཨིན། ང་བཅས་ར་ནཱ་ལྷོ་རོང་ལུ་མུན་པའི་གི་གླིང་འདི་ནང་ལུ་ཆོས་སྲིད་ལུགས་གཉིས་ཀྱི་བསྟན་པ་བཙུགས། ཆོས་ཀྱི་རྒྱལ་པོ་ཟེར་རུང་ཆོས་ཀྱི་དབུ་ཁྲིད་ཟེར་རུང་སྲིད་ཀྱི་དབུ་ཁྲིད་ཟེར་རུང་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་འབད་སྒང་ལས་ཏེ་ད་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་ཟེར་ཞུ་དགོ་ཟེར་མི་འདི་ཏེ་ང་བཅས་ཀྱི་རྩ་བའི་བླ་མ་གིས་ལོག་ཅི་ར་གསུང་ནི་ཡོད་ཟེར་ཞུ་ནི། ད་ཨ་ནི་གི་ཁྱད་པར་འདི་ཚུ་ཡང་ཨ་ནི་སྦེ་ཨིན་མས། ཏེ་ག་དེ་སྦེ་ར་ཨིན་ཏེ་འབད་དེ་འབད་ས་ཅིག་རུང་ཏེ་ང་བཅས་ཀྱི་ཁ་ཐུག་ལས་ཏེ་ད་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་ཟེར་ཞུ་བ་ཅིན་ཏེ་ད་ཨ་ཙི་ཙི་ཏེ་ད་འོས་འབབ་མིན་འདུག་ག་ཟེར། ཏེ་ཞབས་དྲུང་ཟེར་མི་འདི་ཏེ་དེ་སྒང་ང་བཅས་ར་ནཱ་ལུ་ཏེ་ད་དེ་གི་ཏེ་ད་ཞབས་དྲུང་ཟེར་མི་འདི་གདུང་བརྒྱུད་ཅིག་ཨིན་པའི་གི་ཆ་ལས་སྦེ་གུས་ཞབས་སྦེ་ཕུལ་ཕུལཝ་ཨིན་པས་པ། ས་སྐྱ་ལུ་རུང་ས་སྐྱ་ཁོང་རའི་གི་གདུང་གི་ཆེ་བ་ལུ་ཏེ་ཞབས་དྲུང་ཞབས་དྲུང་ཟེར། ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་ཏེ་དཔལ་ལྡན་འབྲུག་པའི་གི་གདུང་ཨིན་པའི་གི་ཆ་ལས་ཞབས་དྲུང་ཟེར་མི་གི་མཚན་གནས་འདི་ཕུལ་ཕུལཝ་ཨིན་པས། དེ་འབདཝ་ད་ལུ་ང་བཅས་ར་ནཱ་ཆོས་སྲིད་ལུགས་གཉིས་ཀྱི་ཏེ་ད་འཁོར་ལོ་ཏེ་བསྒྱུར་ཏེ་གི་སྦེ་ཏེ་ཆོས་སྲིད་ལུགས་གཉིས་ཀྱི་ཏེ་འཁོར་ལོ་ཕྱག་ཏུ་བཞེས་ཞིནམ་ལས་འདི་ཏེ་ང་བཅས་ནཱ་གི་རྒྱལཔོ་ཟེར་རུང་བླམ་ཟེར་རུང་ཏེ་ད་མཐོ་ཤོས་ར་ཁོ་ཨིན། ཁོ་གི་ལྟག་ལས་ག་ཡང་མེད། ཨ་ནི་སྦེ་འབདཝ་ད་ལུ་ཏེ་ཆོས་ཀྱི་ཁ་ཐུག་ལས་རུང་དང་ཕུ་ལས་ར་རྒྱ་གར་ནང་ལས་ཡང་ར་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ལུ་ཞབས་དྲུང་ཟེར་མེན་མས་པ། ཏེ་དྷརྨ་རཱ་ཛ་ཟེར་ཨིན་མས། ཆོས་ཀྱི་རྒྱལ་པོ་ཟེར། དེ་བཟུམ་སྦེ་ཏེ་ཀུན་མཁྱེན་རིན་པོ་ཆེ་གིས་ཏེ་འཁྲུངས་རབས་ཕུན་སུམ་ཚོགས་པའི་ནང་ལུ་ལུང་བསྟན་པའི་སྐབས་ལུ་སྔོན་བྱོན་རྒྱལ་བ་ཀུན་གྱི་སྤྲུལ་པའི་གཞི། མ་བྱོན་རྒྱལ་བ་རྣམས་ཀྱི་འབྱུང་ཁུངས་པ། ད་ལྟའི་སྐྱོབ་པ་ད་ལྟ་དབྱེར་མེད་པའི་ཆོས་ཀྱི་རྒྱལ་པོ་ཟེར་ཏེ་དེ་སྦེ་ལུང་བསྟན་ཏེ་གི་ཡོད། ད་ཨ་ནི་འདི་ཚུ་ལུ་འབདཝ་ད་ལུ་ང་བཅས་ར་ཏེ་ད་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་ཟེར་ཞུ་བ་ཅིན་ཏེ་དེ་གི་རྒྱུ་མཚན་དང་མཐུན་པ་ཁུངས་དང་མཐུན་པ་སྦེ་ཏེ་འགྱོ་ནི་ཅིག་མེན་ན་ཟེར། ཏེ་ལོག་ཅི་ལོག་ཅི་ར་ཏེ་ང་ར་གིས་ནཱ་ཞུ་མི་འདི་ད་ཏེ་ང་ར་གིས་ག་ཐོབ་གུ་ཐོབ་སྦེ་བཟོ་བཟོཝ་མེན། རྩ་བའི་བླ་མ་བཀའ་དྲིན་ཅན་ཏེ་དུས་གསུམ་མཁྱེན་པའི་གི་བདག་ཉིད་ཏེ་དགེ་འདུན་རིན་ཆེན་གྱིས་ཏེ་ལོག་ཅི་ལོག་ཅི་ར་ཏེ་ང་བཅས་ལུ་དེ་སྦེ་གསུང་ནི་ཡོད་ཟེར་ཞུ་ནི་ལགས། ད་ཨ་ནི་སྦེ་སྦེ་ཏེ་རུང་ད་ས་སྐྱ་བདག་ཆེན་ཏེ་ད་ང་བཅས་ནཱ་འབྲུག་ལུ་ཏེ་དཔལ་འབྲུག་པ་རིན་པོ་ཆེ་གི་ཁ་ཐུག་ལས་ཏེ་ད་ངོས་ལེན་འདི་ཚུ་མ་ཐུབ་ཐུབ་སྦེ་མཛད་གནང་། ཏེ་དེ་ལས་ཕར་སྦེ་ཏེ་ཐད་ཤར་གྱི་ཁ་ཐུག་ལུ་ཁོ་རའི་གི་གདན་ས་ཏེ་ལྟེ་བ་ཏེ་ཤར་གྱི་ཁ་ཐུག་འབད་བ་ཅིན་ཕངས་ཡུལ་མས། ཏེ་ད་རེས་ནངས་པ་ད་ང་བཅས་ར་གྲྭ་ཚང་གི་ཁ་ཐུག་ལུ་སྦེ་ཏེ་བཞེས་ཏེ་ཡོད། ཏེ་ཕངས་ཡུལ་ས་སྐྱ་གི་གདན་ས་ལུ་བྱོན། དེ་ནང་ལས་མར་ལོག་བྱོན་ཏེ་གི་སྦེ་ཏེ་དགའ་ཚལ་མང་རྩེ་སྤོ་ཏོ་ཁ་ལུ་དེ་བཟུམ་སྦེ་དགའ་ཚལ་གྱི་ཁ་ཐུག་གི་ཏེ་ད་ཆོས་བརྒྱུད་བཟུང་མི་གི་རུང་ལེ་ཤ་ཡོད་དོ་མས། ཨ་ནི་འདི་ཚུ་གིས་མར་ལས་ཡར་འོང་སྟེ་གི་སྦེ་ཡར་ཏེ་ས་སྐྱ་བདག་ཆེན་བ་འཇོ་ཟམ་པ་ལུ་བཞུགསཔ་ད་ལུ་དེ་ནང་ལུ་བཅར། ཏེ་ནཱ་ལས་ཚུར་སྦེ་ཏེ་ཧིང་ལ་བརྒལ་ཏེ་གི་སྦེ་ཏེ་ནཱ་ཧིང་ལ་ཡར་སྦེ་ཐོན། ཧིང་ལ་བརྒལ་ཏེ་གི་སྦེ་བྱོན། ཏེ་དེ་ནང་ལུ་ཏེ་ཧིང་ལ་བརྒལ་ཚུར་བྱོན། ཏེ་ནཱ་ཐིམ་ཕུག་གི་ཁ་ཐུག་ལུ་ཏེ་ས་སྐྱ་གི་གདན་ས་ལྟེ་བ་མར་སྤྱི་གཞི་དགོན་པ་ཨིན་མས་སྨོ། ད་ཨ་ནཱ་ལུ་ཏེ་སྤྱི་གཞི་གི་བླམ་དང་གྲྭ་སྦྱིན་བདག་འདི་ཚུ་གིས་ཏེ་མ་བཏུབ་བཏུབ་པའི་གི་ཏེ་བསུ་བ་སེར་སྦྲེང་གི་ཐོག་ལས་ཏེ་ཡར་ཞུ། དེ་ལས་མར་སྤ་ག་དགོན་པ། སྤ་ག་དགོན་པ་ཟེར་མི་འདི་ཡར་སྤ་ག་དགོན་པ་གོང་མ་དང་འོག་མ་ཟེར་གཉིས་ཡོད། ས་སྐྱ་པའི་གི་གདན་ས་འདི་མར་སྤ་ག་མར་ད་རེས་ནངས་པ་བོད་དགོན་པ་ཟེར་སླབ་ཨིན། བོད་དགོན་པ་ཟེར་སླབ་མི་འདི་ཨ་ནཱ་ལུ་ས་སྐྱ་གི་གདན་ས་ཨིན། ཧེ་མ་ཨ་ནཱ་གི་བླམ་འདི་ཚུ་ཏེ་རུང་བོད་ལས་མར་བསྐྱལ་དོ་འོང་ནི་མས་ལགས། ཨ་ནི་འབད་ནི་འདི་གིས་བོད་དགོན་པ་ཟེར། ཏེ་ཡར་ལྟག་ལུ་ཡོད་མི་ད་རེས་ནངས་པ་ཏེ་ང་བཅས་ར་ལྷ་ཁང་ནཱ་ཡི་བྱོན་ཡི་མི་ཆོས་བཞི་ཏེ་ང་བཅས་ཀྱི་མཆེད་གྲོགས་ད་རེས་སྤ་ག་བླམ་ཏེ་དབང་འདུས་ཚེ་རིང་གིས་རུང་གཙུག་ལག་ཁང་རྟེན་དང་བརྟེན་པ་མ་བཏུབ་བཏུབ་སྦེ་ཏེ་ཧེ་མ་བ་ལོག་ལྟབ་གསུམ་ལྟབ་སྦེ་རྒྱས་སྦེ་བཞེངས་ཏེ་ཡོད་མི་འདི་ཏེ་སྤ་ག་ར་ཐུབ་བསྟན་ཆོས་འཁོར་གླིང་ཟེར་ལོག་ཤུལ་ཤུལ་སྤ་ག་དགེ་བཤེས་ཀུན་དགའ་རྒྱ་མཚོ་གི་སྐབས་ལུ་མར་བོད་དགོན་པ་དང་གཅིག་ཁར་དེ་ཁ་ལས་ལོག་ཤུལ་ཤུལ་ཨིན་ལགས། ཡུལ་གྱི་དུས་རབས་18པ་དེ་ཅིག་ཁར་ཨིན་མས། ཏེ་མར་བོད་དགོན་པ་དང་ཁོང་སོ་སོ་འགྱོ་སྟེ་གི་སྦེ་ཏེ་རོགས་ཡར་སྤ་ག་དགེ་བཤེས་ཀུན་དགའ་རྒྱ་མཚོ་གིས་ཡར་གྱི་འདི་ང་བཅས་ར་ས་སྐྱ་པའི་གི་ཟེར་བ་མེད། ས་སྐྱ་དང་འབྲུག་པ་བཀའ་བརྒྱུད་ཀྱི་ཆོས་ལུགས་འདྲེས་ཏེ་གི་སྦེ་ཏེ་ཨ་ནི་སྦེ་བཙུགས་བཙུགསཔ་ཨིན་ཟེར། ཏེ་ཡར་གྱི་གནས་སྟངས་འདི་ཨ་ནི་སྦེ་ཨིན། ད་ལྟོ་ས་སྐྱ་བདག་ཆེན་བྱོན་མི་སྒང་གི་ཏེ་ད་དེ་ཁར་ཡར་སྤ་ག་དགོན་པ་ཡར་ལྟག་གི་འདི་ཆགས་ར་མ་ཆགས་ལགས། ནས་དེ་ཁར་རོགས་དུས་རབས་17པའི་ནང་ཨིན་མས། ཨ་ནི་སྒང་གི་འདི་ཏེ་མར་ད་ལྟོ་མར་སྤ་ག་གཡུས་ཀྱི་སྒོ་ལུ་ཡོད་མི་གི་ད་རེས་ནངས་པ་བོད་དགོན་པ་ཟེར་སླབ་ཨིན། ཨ་ནི་མས་ས་སྐྱ་གི་གདན་ས་ངོ་མ་འདི། ད་ཨ་ནཱ་ལུ་བྱོན། ཏེ་དེ་ནང་ལུ་དེ་ཁར་ཨ་ཙི་ཙི་ཁོང་ར་སྦྱིན་བདག་དང་བླམ་འདི་ཚུ་སྟབས་མ་བདེ་བར་ཏེ་ཡོད་མི་འདི་ཚུ་ཡང་ཏེ་ས་སྐྱ་བདག་ཆེན་བྱོན། དེ་ནང་གི་ཏེ་ཁྲི་ཆ་འདི་ཚུ་མཛད། ཏེ་མར་ལས་སྦེ་ཏེ་ལོག་བྱོན་ཏེ་གི་སྦེ་ཏེ་ཕར་སྤ་རོ་ཁ་ཐུག་བྱོན། ཏེ་སྤ་རོ་ལུ་ཏེ་སྤ་རོ་གི་ཏེ་ང་བཅས་ར་གི་དཔལ་ལྡན་འབྲུག་པའི་ཆོས་བརྒྱུད་འཛུགས་མི་གི་ ཏེ་ད་འདི་ཚུ་གི་ཞབས་ཏོག་འདི་ཚུ་མ་ཐུབ་ཐུབ་སྦེ་ཞུ། དེ་ལས་སྦེ་ཏེ་སྤ་རོ་ལས་སྦེ་ཏེ་རིམ་པ་བཞིན་དུ་སྦེ་ཏེ་སྟག་ཚང་གི་